ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ལྷ་སྲས་དགྲ་ལྷ་རྩེ་རྒྱལ་འདི་གིས་ཏེ་གེ་སར་རྒྱལ་པོའི་གི་གཡས་ཀྱི་ཁ་ཐུག་ལས་ཡར་བཞེངས་སྦེ་ཏེ་ད་གླུ་ཅིག་ཏེ་ཕུལ་ཟེར་དེ་སྦེ་བཞག་ཡི་སྨོ་ལགས། ད་ཨ་ནི་གི་གླུ་འདི་ཏེ་ད་མར་བཤད་པ་མ་རྐྱབ་རུང་བཏུབ་པས་ལགས། ད་ཨ་ནི་གླུ་འདི་ཁོ་གིས་ལྷ་སྲས་དགྲ་ལྷ་རྩེ་རྒྱལ་གྱིས་ཕུལ་མི་གི་གླུ་འདི་དང་དེ་ལས་ཏེ་ཨ་ཁུ་སྤྱི་དཔོན་གྱིས་ཕུལ་མི་གི་གླུ་འདི་ཚུ་ཧ་ལམ་དོན་དག་ཅོག་ར་གཅིག་པས་ལགས། ད་དུས་ཚོད་སྐབས་བཞི་ར་མེད། ཏེ་དོན་དག་ངོ་མ་འདི་ད་དེ་ལས་ཏེ་ང་བཅས་ར་ཏེ་མ་པ་ལས་ར་མ་ཕྱད་པར་སྦེ་གཅིག་ཁར་ཕྱདཔ་ད་ལུ་ག་དེ་སྦེ་བཞུགས་ཡི་ལོ། སྟབས་བདེཝ་ག་དེ་སྦེ་ཐོན་ཡི་ལོ། མ་བདེཝ་ག་དེ་སྦེ་ཐོན་ཡི་ལོ་ཟེར་ཨ་ནི་གནས་ཚུལ་དྲི་མི་གི་ལོ་རྒྱུས་འདི་ར་ཨིན་པས་ལགས། ཏེ་དཔོན་གེ་སར་རྒྱལཔོ་འདི་གིས་ཏེ་ཧོར་ལུ་བྱོན། ཏེ་སྐུ་འོ་བརྒྱལ་ཏེ་སྦེ་རྒྱལ་ཡི་ལོ། བདུད་ག་དེ་སྦེ་བཏུལ་ཡི་ལོ། ད་སྐུ་གཟུགས་བདེ་ཏོག་ཏོ་སྦེ་ཕེབས་ནི་འདི་གིས་ང་བཅས་སྐལ་བ་བཟང་སོ་ཏེ་བསོད་ནམས་བསགས་ཏེ་གི་སྦེ་ཟེར་ཨ་ནི་བཟུམ་མའི་གི་ཏེ་ལོ་རྒྱུས་འདི་ར་ཨིན་པས་ཟེར་ཞུ་ནི་ཨིན་ལགས། ད་དེ་འབད་ནི་འདི་གིས་ལྷ་སྲས་དགྲ་ལྷ་རྩེ་རྒྱལ་གྱིས་དེ་ལས་ཏེ་ཞུ་ཡི་གི་གླུ་འདི་ཏེ་ད་འགྲེལ་པ་མ་རྐྱབ་པར་སྦེ་ཨ་ནི་སྦེ་བཞག་གེ་ལགས། ད་ཨ་ནི་སྦེ་ཁོ་གིས་ཞུ་ཚརཝ་ད་ལུ་དེ་ལས་ཏེ་དོ་རུང་དེ་ལས་ཏེ་གེ་སར་རྒྱལ་པོའི་གི་སྐུ་མདུན་ལས་དེ་ལས་ཏེ་སྤྱི་དཔོན་རོང་ཚ་ཁྲ་རྒན་དང་པ་ར་དེ་ལས་ཏེ་ལྷ་སྲས་དགྲ་ལྷ་རྩེ་རྒྱལ་གྱིས་གླུ་འདི་ཞུ་ཚརཝ་ད་ལུ་དེ་ལས་ཏེ་གེ་སར་རྒྱལཔོ་ཁོ་རའི་གི་ཡབ་དེ་ལས་ཨ་ཁུ་སྤྱི་དཔོན་དེ་ལས་ཏེ་ཉི་འབུམ་འདི་གིས་གཙོས་པའི་གི་ནཱ་ལས་མར་དཔོན་དང་དཔའ་བརྟུལ་ག་ར་གིས་རེ་རེ་བཞིན་དུ་ཡར་བཞེངས་སྦེ་ཏེ་གེ་སར་རྒྱལཔོ་ལུ་ཏེ་མཇལ་དར་འདི་ཚུ་ད་ཨ་ནི་སྦེ་ཕུལ་ཡི་ཟེར་ཨིན་པས་ལགས། ད་མཇལ་དར་འདི་ཚུ་ཕུལ་ཚརཝ་ད་ལུ་དེ་ལས་ཨ་ཁུ་སྤྱི་དཔོན་འདི་གིས་ད་དེ་ལས་ཁོ་གིས་ཏེ་གླུ་ཅིག་ཏེ་དེ་སྦེ་ཕུལ་ཡི་ཟེར་ཨིན་པས་ལགས། ཡ་ད་ད་རིས་དགའ་བའི་ཉིནམ་སྐྱིད་པའི་གི་ཉིནམ་འདི་ལུ་ཁྱོད་སྐྱེས་མཆོག་སྤྲུལ་པའི་སྐུ་ཁྱོད་དང་གཅིག་ཁར་ལུ་ཞལ་ངོ་མ་སྦེ་མཇལ་གསུང་ཐོས་ནི་ཡོད་ནི་འདི་གིས་སྐལ་བ་བཟང་ཡི་ཟེར། ད་མ་པ་ཏེ་ང་གིས་ཞུ་ནི་ཟེར་སླབ་རུང་ད་ལྷ་སྲས་དགྲ་ལྷ་རྩེ་རྒྱལ་གྱིས་ཞུ་མི་འདི་དང་གཅིག་ཁར་ལུ་ཏེ་ཁྱད་པར་ཅིག་ག་ནི་ཡང་མེད། དོན་དག་ཡང་དེ་ར་ཨིན། ཏེ་ཚིག་ཡང་གནམ་མེད་ས་མེད་ཅིག་ཁྱད་པར་མིན་འདུག་ཟེར། ད་ཨིན་རུང་ར་ཏེ་ཕ་རྒས་པ་ཏེ་ང་རའི་གི་རྟེན་འབྲེལ་གྱི་ཆེ་བ་ཨིན་པས། ཏེ་ང་རའི་གི་ཁ་ཐུག་ལས་ཏེ་གཏམ་ཚིག་གསུམ་གྱི་ལོ་རྒྱུས་ཏེ་དེ་སྦེ་ཞུ་ནི་ཡོད་ཟེར། ད་ཤར་གླིང་དཀར་སྟོད་ཀྱི་ས་ཆ་འདི་ནང་ལུ་དཔོན་གེ་སར་རྒྱལཔོ་ཁྱོད་སྐུ་ངོ་མ་སྦེ་ཕེབས་ནི་འདི་གིས་ངོ་མཚར་ཆེ་ཡི་ཟེར། བཀའ་དྲིན་ཆེ་ཟེར་ཞུ་ནི། ད་གླུ་འདི་གསོལ་བ་འདེབས་སོ་གོང་མའི་ལྷ། ལམ་སྣ་དྲོངས་དང་སེང་ཆེན་རྗེ་ཟེར། ད་ཨ་ནི་སྦེ་ཞུ་ཡི་ཞུ་ནི། ད་ང་སྤྱི་དཔོན་རོང་ཚ་ཁྲ་རྒན་ཨིན་ཟེར་ཨིན་པས་ལགས། ད་གླིང་ལུ་ཕམ་རྒས་ཤོས་དེ་ལས་ཏེ་ལེ་ཤ་ཡོད་པའི་གི་གྲལ་ཁ་ལས་གོ་ས་གོ་གནས་འབད་རུང་མཐོ་ཤོས་དེ་ལས་ཏེ་ལོ་གི་འབད་རུང་རྒས་ཤོས་ཀྱི་གྲངས་སུ་གི་ཏེ་ཕམ་ཅིག་ང་ཨིན་ཟེར་མས། ཕོ་རྒས་ཚུ་གི་གྲལ་ཁ་ལས། ད་དུས་ཅི་གི་ལོ་འདི་ནང་ལུ་ཏེ་ངེ་གི་ལོ་འདི་ཏེ་88ཨིན་ཟེར་སླབ་མས། ད་དུས་ཅི་གི་གནམ་ལོ་འདི་ཚེསཔ་ད་ལུ་ཏེ་ངེ་གི་ལོ་འདི་ཏེ་88ལྷོད་པས་ཟེར་ཨིན་པས། ད་88ལངམ་ད་ལུ་དེ་ལས་ཏེ་གཞན་དེ་བཞིན་མི་སྤྱིར་བཏང་བཟུམ་ཅིག་འབད་བ་ཅིན་དེ་ལས་ཏེ་ལོ་དང་ན་ཚོད་འདི་ཚུ་ཡར་རྒས་པའི་སྒང་ལས་གཟུགས་ཀྱི་འབྱུང་བ་བཞི་གི་བཅུད་འདི་ཚུ་མར་ཉམས། ད་དེ་ལས་ཏེ་ཤ་དང་རུ་ཏོ་ག་ཅི་ཏེ་རྩ་དང་རླུང་ག་ཅི་ར་འབད་རུང་ནུས་པ་འདི་མར་ཉམས་པའི་སྒང་ལས་ད་སེམས་ཀྱི་མནོ་བསམ་བཏང་ནི་གཟུགས་ཀྱི་ལཱ་འབད་ནི་ག་ནི་ལྕོགས་གྲུབ་མེདཔ་ཐལཝ་ཨིན་ཟེར་ཨིན་པས་ལགས། ད་ཨིན་རུང་ར་མི་ང་ད་ལྟོ་འདི་ཨིན་ཟེར་ཞུཝ་ཨིན་པས་ལགས། ད་ལྟོ་འདི་ངེ་གི་གཟུགས་ཀྱི་བཅུད་སེམས་ཀྱི་གསལ་ཆ་ག་ཅི་མ་ཉམས་པར་ཏེ་ཨ་ནི་སྦེ་ར་ཡོད་ཟེར་མས། དེ་གཅིག་གེ་སར་རྒྱལཔོ་ཁྱོད་རའི་གི་ཐུགས་རྗེ་གི་བྱིན་རླབས་ཨིན་ཟེར་ཨིན་པས་ལགས། ད་གཅིག་ཏེ་མ་གཅིག་གྲུབ་པའི་རྒྱལ་པོ་མ་གཅིག་གྲུབ་པའི་རྒྱལ་མོ་ཟེར་ཏེ་དེ་གི་བྱིན་རླབས་ཨིན་ཟེར་སླབ་མས། ཚེ་ཡི་ལྷ་ཨིན་ལགས། ད་དེ་ལས་ཏེ་གསུམ་པ་འདི་ང་བཅས་ར་གོངམ་དཔོན་གྱི་བར་ན་ཀོ་ལུ་ཐ་དང་དམ་ཚིག་འདི་མ་འཁྲུལ་བར་གོངམ་དང་འོགམ་གྱི་བར་ན་ཀོ་གི་དད་པ་དམ་ཚིག་ཐ་དང་དམ་ཚིག་འདི་མ་འཁྲུལ་བར་ཏེ་ཨ་ནི་གསུམ་འཛོམས་མི་གི་རྟེན་འབྲེལ་ལས་བརྟེན་ཏེ་གི་སྦེ་ང་ཕོ་ལོ་ལོ་རྒས་ཏེ་གི་སྦེ་88ཡར་སོ་སོ་ཅི་རུང་ར་ད་ལྟོ་ངེ་གི་གཟུགས་ཀྱི་ན་ཚོད་སྟོབས་དང་ནུས་ཤུགས་སེམས་ཀྱི་གསལ་ཆ་ག་ཅི་ར་འབད་ས་ཅི་རུང་ར་ད་དེ་ལས་ཏེ་ན་ཚོད་དར་ལ་བབས་པའི་གི་ཨ་ལུ་ལོ་15ཨ་ནི་བཟུམ་ཅིག་སྦེ་ད་ལྟོ་འདི་ཏེ་ངེ་གི་གཟུགས་འདི་ད་ཨ་ནེམ་ཅིག་སྦེ་བདེ་ཏོག་ཏོ་སྦེ་སྟབས་མ་བདེཝ་ག་ནི་མེད་པར་སྦེ་ར་ཡོད་ཟེར། ད་ཨ་ནི་འདི་འཆི་མེད་ཚེ་ཡི་དངོས་གྲུབ་ཐོབ་པའི་གི་རྟགས་ཨིན་པས་ཟེར་ང་ར་དེ་སྦེ་མནོ་བསམ་བཏང་མི་ཨིན་ཟེར། འཆི་བ་མེད་པ་སངས་རྒྱས་ཚེ་དཔག་མེད། དེ་ལས་ཏེ་འཆི་བ་མེད་པ་ཚེ་ཡི་ལྷ་མ་གཅིག་གྲུབ་པའི་རྒྱལ་མོ་ ཨ་ནི་གི་དངོས་གྲུབ་འདི་ཏེ་ང་ལུ་ཐོབ་པའི་གི་རྟགས་ཨིན་པས་ཟེར། ང་ར་སེམས་ཁ་ལུ་ཏེ་དེ་སྦེ་དགའ་བ་སྒོམ་སྟེ་གི་སྦེ་ཡོད་ཟེར། ད་ཉིནམ་ད་རིས་འཛམ་གླིང་སྐྱོབ་པའི་གི་དཔོན་སེང་ཆེན་ཁྱོད་ད་རྗེ་ཡི་གི་དད་པ་འདི་རྗེ་ཡི་གི་ཁྱོད་དང་གཅིག་ཁར་ལུ་དེ་ལས་ཏེ་སྐུ་དངོས་སུ་ཞལ་དངོས་སུ་མཇལ་གསུང་དངོས་སུ་ཐོས་མི་གི་ཕོ་ང་དང་འདྲན་འདྲ་ལེ་ཤ་ཡོད་ཟེར་མས། ཁྱོད་ཀྱི་ཞལ་མཇལ་གསུང་ངོ་མ་སྦེ་ཐོས་མི་གི་ལེ་ཤ་ཡོད་པའི་གི་གྲལ་ཁ་ལས་དད་པ་འདི་ང་བཟུམ་ཅིག་དང་ཁྱོད་ལུ་ཡིད་ཆེས་འདི་ང་བཟུམ་ཅིག་མེད་ནི་འདི་གིས་དེ་ལས་ཁྱོད་ཀྱི་དངོས་གྲུབ་འདི་སྤྱི་དཔོན་རོང་ཚ་ཁྲ་རྒན་ང་གིས་ཐོབ་དོ་བཟུམ་ཅིག་གཞན་དང་གཞན་གྱིས་ཏེ་རྩ་དང་སྤུ་ལས་ར་ཏེ་མ་ཐོབ་འོང་ཟེར། ད་ཨ་ནི་སྦེ་ཞུཝ་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ང་ཡང་ཨ་ནེམ་ཅིག་སྦེ་སྡོད་ནི་ཡོད་མི་འདི་ང་རའི་གི་ཚའོ་གེ་སར་རྒྱལཔོ་ཁྱོད་ལུ་དེ་ལས་ཏེ་ང་རའི་གི་དད་པ་འགྱུར་བ་མེད་པའི་གི་ཏེ་བཀའ་དྲིན་ཨིན་ཟེར། ད་ཨ་ནེམ་ཅིག་ཁོང་ར་ལུ་ཨ་ཁུ་སྤྱི་དཔོན་འདི་གི་ཁ་ཐུག་ལས་ཁོ་རའི་གི་ལོ་རྒྱུས་དང་བཀའ་དྲིན་དགའ་ཚོར་འདི་ཚུ་ཞུཝ་ཨིན་པས། ཁོ་ར་ཚེ་རིང་ནད་མེད་ཨ་ནི་སྦེ་བདེ་སྐྱིད་ཕུན་སུམ་ཚོགས་ཏོག་ཏོ་སྦེ་སྡོད་པའི་བཀའ་དྲིན་འདི་ཚུ་བསམ་ཨིན་པས། ད་དེ་ལས་ཏེ་ཁོ་ར་ལུ་སྟབས་བདེཝ་མ་བདེཝ་མ་བྱུང་ག་ཟེར་ལོ་རྒྱུས་ཞུཝ་ཨིན་པས། སྐུ་གསུང་ཐུགས་ལུ་འགལ་རྐྱེན་བར་ཆད་མ་བྱུང་ག་ཟེར། ཁྱོད་ཀྱི་ལྷ་ཕྲུག་བསམ་པའི་དོན་གྲུབ་ཨིན་ཟེར་མས། ཁྱོད་ལྷ་ཡི་བུ་བསམ་པའི་དོན་གྲུབ་ཨིན་ཟེར་མས། ཁྱོད་ཀྱི་སྐུ་འདི་འགྱུར་བ་མེད་པ་འཕགས་པ་འཇམ་པའི་དབྱངས་ར་ཨིན་ཟེར། ཁྱོད་སྐུ་འགྱུར་བ་མེད་པ་འཕགས་པ་འཇམ་པའི་དབྱངས་འདི་ལུ་ད་ཏེ་སྐྱེ་འཆི་འབྲལ་རྒྱུ་མེད་པ་ཏེ་རྒས་ནི་མེད་གཞོན་ནི་མེད་པ་ཏེ་དེ་སྦེ་ར་དེ་ལས་འགྱུར་བ་མེད་པ་སྦེ་བཞུགས་ཡི་ག་ཟེར། ཁྱོད་ཀྱི་གསུང་འདི་གསུང་འགག་པ་མེད་པ་འཕགས་པ་སྤྱན་རས་གཟིགས་ར་ཨིན་ཟེར་སླབ་མས། ཁྱོད་ཀྱི་གསུང་འདི་ཨ་ནི་འགག་པ་མེད་པ་ཁྱོད་ཀྱི་གསུང་འཕགས་པ་སྤྱན་རས་གཟིགས་ཀྱི་རང་བཞིན་འདི་ལུ་དེ་ལས་ཏེ་འགག་པ་མེད་པའི་གི་ཆོས་ཀྱི་སྒྲ་འདི་ཚུ་རྒྱུན་མ་ཆད་པར་ཏེ་དེ་སྦེ་ར་བཞུགས་ཡོད་ག་ཟེར། ད་ཁྱོད་ཀྱི་ཐུགས་འདི་ལུ་འཁྲུལ་བ་མེད་པ་ཐུགས་འདི་ལུ་འཇིགས་པ་མེད་པ་ཕྱག་ན་རྡོ་རྗེ་གི་ངོ་བོ་ར་ཨིན་ཟེར་སླབ་མས། ད་ཐུགས་འཁྲུལ་བ་མེད་པ་འཇིགས་པ་མེད་པ་ཕྱག་ན་རྡོ་རྗེ་གི་ངོ་བོ་འདི་ལུ་མཐུ་སྟོབས་ནུས་པ་འདི་ཚུ་འཕེལ་འགྲིབ་མེད་པ་ཏེ་དེ་སྦེ་ར་བཞུགས་ཡོད་པའི་གི་རེ་བ་བཞུགས་ཡོད་འོང་ཟེར་མནོ་ཡི་ཟེར་ཨིན་པས་ལགས། ད་དེ་བཟུམ་སྦེ་ཁྱོད་ཀྱི་ཡོན་ཏན་སངས་རྒྱས་རིན་ཆེན་འབྱུང་ལྡན་ར་ཨིན་ཟེར་སླབ་མས། ད་དེ་འབད་ནི་འདི་གིས་ཚེ་དང་དབང་ཐང་ལོངས་སྤྱོད་འདི་ཚུ་ཏེ་ང་ཡང་དར་ཞིང་རྒྱས་ཏོག་ཏོ་དེ་སྦེ་ར་བཞུགས་འོང་ནི་རེ་བ་ཡོད་ཟེར། ད་ཁྱོད་ཀྱི་ཕྲིན་ལས་པདྨ་འབྱུང་གནས་ཨིན་ཟེར་མས། འགྲོ་དོན་ཕྲིན་ལས་འདི་སློབ་དཔོན་པདྨ་འབྱུང་གནས་ཨིན་ཟེར་མས། ད་དེ་ལུ་འགྲོ་དོན་འདི་ཚུ་དེ་ལས་ཏེ་མཐར་ཕྱིན་ཏེ་གི་སྦེ་ཏེ་དེ་སྦེ་སྔར་འགྲོ་དོན་ཕྲིན་ལས་རྒྱས་ཅི་ནཱ་ལས་ཕར་ཡང་དེ་སྦེ་ར་མཐར་ཕྱིན་ནི་གི་རེ་བ་དང་སྨོན་ལམ་ཡོད་ཟེར། ད་ཆོས་སྐྱོང་མ་མགོན་ལྕམ་དྲལ་ད་དེ་ཚུ་གིས་ཁྱོད་ཀྱི་ཅི་གསུང་མི་གི་དོན་ཕྲིན་ལས་འདི་ཚུ་ཏེ་སྒྲུབ་ཚུགས་ཅི་ག་ཟེར། སྒྲུབ་ཅི་ག་ལགས་ཟེར། ད་དེ་ལས་ཏེ་ཁྱོད་རའི་གི་དམིགས་བསལ་གྱི་དགྲ་ལྷ་ཆོས་སྐྱོང་གུ་རུ་ལྷ་13ཟེར། ཏེ་དེ་གིས་ཁྱོད་ཀྱི་བཀའ་གནང་མི་གི་དོན་དག་འདི་ཁྱོད་ཀྱི་བྱ་རོགས་འདི་ཁྱོད་ཀྱི་ལཱ་འདི་ཚུ་ཁོང་གིས་འབད་ཡི་ག་ཟེར། བར་ཆད་མེད་པར་སྦེ་ཁོང་གིས་སྒྲུབ་ཚུགས་ཅི་ག་ཟེར། ད་ཕར་བྱོན་མི་གི་ལམ་ལུ་སྐུ་འོ་བརྒྱལ་དགོཔ་འོང་ཟེར། ཏེ་ནག་པོ་བདུད་ཀྱི་ས་ཆ་ནང་ལུ་དེ་ལས་ཏེ་ལྷ་ཡི་བུ་ཁྱོད་ཀྱི་ཐུགས་ལུ་སྐྱོ་བ་འདི་ཚུ་མ་བྱུང་ག་ཟེར། ཐུགས་སུན་པ་མ་བྱུང་ག་ཟེར། ད་དེ་ལས་ཏེ་ལོ་རྒྱུས་ཅིག་ཞུཝ་ཨིན་མས་ལགས། ང་བཅས་ཀྱི་མ་འོངས་ལུང་བསྟན་ནང་ཡང་ཡོད་ཟེར་ཨིན་པས་ལགས། ད་ཨ་ནི་སྤྱི་དཔོན་གྱི་ལག་པ་ལུ་དེ་ལས་ཏེ་མ་འོངས་ལུང་བསྟན་སྟོན་མི་གི་ཡིག་ཆ་ཅིག་ཡོད་ཟེར་མས་པ། ད་ཨ་ནི་ནང་ལུ་ད་མ་འོངས་པ་ནང་ལུ་དེ་ལས་ཏེ་གེ་སར་རྒྱལ་པོའི་གི་སྲས་ཅིག་མགར་བཟའ་ཆོས་སྒྲོན་མགར་རི་ལྕགས་མཁར་རིང་མོ་ནང་ལས་ད་ཨ་ནི་སྦེ་འཁྲུངས་ནི་ཨིན་ཟེར། ད་ཨ་ནི་མ་འོངས་ལུང་བསྟན་ནང་ལུ་ཡོད་ཟེར། མ་འོངས་ལུང་བསྟན་ནང་ལུ་ཡོད་དོ་བཟུམ་སྦེ་ར་མ་འོངས་པ་ལུ་བོད་ཀྱི་སེམས་ཅན་མི་འདི་ཚུ་གི་དོན་དག་ལུ་ཏེ་མགར་རི་ལྕགས་མཁར་རིང་མོ་ནང་ལས་མགར་བཟའ་ཆོས་སྒྲོན་འདི་ལས་གེ་སར་རྒྱལཔོ་ཁྱོད་རའི་ཁྱོད་ཀྱི་གདུང་སྲས་ཅིག་དེ་ལས་ཏེ་ཕོཝ་ནང་ལུ་བལྟམས་ཏེ་འདུག་ཟེར་ང་བཅས་ཀྱིས་གོ་ཡི་ཟེར། ཨ་ནི་མགར་བཟའ་ཆོས་སྒྲོན་འདི་ལས་དེ་ལས་ཏེ་ལྷ་ཡི་བུམོ་ད་ཨ་ནི་འདི་ལུ་ཏེ་ལྷ་ཡི་བུ་ཅིག་ད་ཨ་ནི་སྦེ་ཏེ་བུ་ཡིད་བཞིན་གྱི་ནོར་བུ་ཅིག་ཏེ་བལྟམས་ཏེ་འདུག་ཟེར། ད་ཨ་ནི་འདི་ཏེ་ག་དེ་སྦེ་བཞུགས་ཡོད་ཟེར། ཏེ་སྐུ་འཁྲུངས་འདི་ག་ཟེར། ད་ཨ་ནི་བཟུམ་གྱི་ལོ་རྒྱུས་འདི་ལུ་དེ་ལས་ཏེ་མགར་བཟའ་ཆོས་སྒྲོན་དང་དེ་ལས་སྲས་གཉིས་ཆ་ལུ་བར་ཆད་མ་བྱུང་ག་ཟེར། དེ་ལས་འདི་དང་བསྟུན་ཏེ་སྦེ་གི་མགར་རི་ལྕགས་ཁང་རིང་མོ་ནང་ལུ་ད་དེ་ལས་ཏེ་སྤྲུལ་པའི་གི་མགརཝ་འདི་ཚུ་གིས་སྦེ་དེ་ལས་ཏེ་གསེར་ཕྲུ་ཅིག་གསེར་ཏོག་ཅིག་བརྡུངས་ཡི་ཟེར། ད་ཨ་ནི་འདི་ཧེ་མ་ཡར་མགར་ཆོས་དར་རྒྱལ་པོའི་གི་མགར་ས་ནང་སྦེ་དེ་ལས་ཏེ་སྤྲུལ་པའི་གི་མགརཝ་ཚུ་གིས་བརྡུངས་ཞིནམ་སྦེ་མཇུག་ནམ་མཇུག་གླིང་ལུ་དགོ་ནི་ཨིན། གླིང་ལུ་མཁོ་དྲགས་ཨིན་ཟེར། ད་ཨ་ནི་སྦེ་ལོ་རྒྱུས་གོ་ཡི། ཆོས་ཀྱི་བསྟན་པ་སངས་རྒྱས་ཀྱི་བསྟན་པ་འདི་ཚུ་དར་ནི་གི་དོན་དག་ལུ་ད་ཨ་ནི་སྦེ་ཨིན་ཟེར་གོ་ཡི། ད་དེ་འཁྲུལ་བ་མེད་པ་གནོད་སྐྱོན་མེད་པ་སྦེ་ཏེ་ཡ་ཡོ་མེད་པ་སྦེ་ ཁྱེད་རའི་གི་ཕྱག་ལུ་འགྱོ་ཡི་ག་ཟེར། དེ་ལས་དེ་བཟུམ་སྦེ་ད་གུར་དཀར་རྒྱལ་པོའི་གི་ཕོ་བྲང་གི་ནང་ན་གི་དེ་ལས་ཏེ་རྟེན་རྫས་ཕོ་བྲང་གི་ནང་ན་གི་གཡང་རྫས་ཕོ་བྲང་གི་ནང་ན་གི་ཏེ་ནང་རྟེན་ད་ཨ་ནི་འདི་ཚུ་ཟངས་དཀར་འོ་མའི་གི་བཅུད་འཛིན་ཟེར། ད་ཨ་ནི་འདི་མ་འོངས་པ་ནང་ལུ་བོད་ཀྱི་གཡང་གི་དོན་དག་ལུ་མཁོ་ཟེར་ཏེ་གོ་ཡི། ཏེ་ག་དེ་སྦེ་ཏེ་ཕྱག་ལུ་འགྱོ་ཡི་ག་ཟེར། དེ་བཟུམ་སྦེ་ད་མདོར་བསྡུ་བ་ཅིན་ད་ཨ་ནི་འདི་ཚུ་ག་ར་བསྣམས་བྱོན་སྦེ་འབད་ཞིནམ་ད་དཔོན་གེ་སར་ཡིད་བཞིན་ནོར་བུ་ཁྱོད་ད་རེས་ང་བཅས་གླིང་གི་རྒྱལ་ས་འདི་ནང་ལུ་ལོག་ཅི་ར་གསེར་ཁྲི་གི་དོན་དག་ལུ་གསེར་ཁྲི་གི་གོང་གནོན་ནི་གི་དོན་དག་ལུ་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་པ་མེད་པར་སྦེ་ད་ཨ་ནི་སྦེ་བྱོན་ནི་འདི་གིས་གནམ་མེད་ས་མེད་ང་བཅས་ཆ་ཁྱབ་ཏེ་སྐལ་བ་བཟང་ཡི་ཟེར། ད་ཚེ་འདི་དང་ཕྱི་མ་བར་དོ་གསུམ་ལུ་ཁྱོད་ཀྱི་ཐུགས་རྗེའི་ལྕགས་ཀྱུ་གིས་ཏེ་ང་བཅས་བཟུང་དགོ་ཟེར། ད་ལྟོ་ཐུགས་རྗེས་གཟིགས་ཅིག་ཟེར། ད་ནཱ་ལས་ཕར་ཡང་ཐུགས་རྗེ་གི་ལྕགས་ཀྱུ་གིས་བཟུང་དགོ་ཟེར། ད་ཨ་ནི་སྦེ་གེ་སར་རྒྱལཔོ་འདི་ལུ་ཏེ་ཨ་ཁུ་སྤྱི་དཔོན་འདི་གིས་ད་ཨ་ནི་སྦེ་ཞུཝ་ད་ལུ་ད་དེ་ལས་ཏེ་སྤྱི་དཔོན་དང་ཏེ་སྤྱི་དཔོན་རོང་ཚ་ཁྲ་རྒན་འདི་དང་ལྷ་སྲས་དགྲ་ལྷ་རྩེ་རྒྱལ་གྱིས་དེ་ལས་ཏེ་ལན་སྦེ་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་ལན་འདི་དེ་སྦེ་གསུངས་ཡི་ཟེར་ཨིན་པས། ཡ་གླིང་འབུམ་པའི་གི་ཁྱེད་ཨ་ཁུ་དང་ཚའོ་གཉིས་དེ་ལས་ཏེ་དེ་གིས་གཙོས་པའི་གི་ད་གླིང་གི་དཔའ་ཐུལ་ཆ་ཁྱབ་ནཱ་གསན་ཤིག། ད་གཏམ་དང་ལོ་རྒྱུས་ཁྱེད་གཉིས་ཀྱིས་དྲིས་ཀྱི་གླུ་གི་ལན་ཏེ་དེ་སྦེ་ཡོད་ཟེར་སྦེ་ཞུ་ཞིནམ་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ། སྐྱབས་གནས་དཀོན་མཆོག་རྗེ་ལ་འདུད། དག་པའི་དབྱིངས་ནས་ཐུགས་རྗེས་གཟིགས། མ་དག་འཁོར་བའི་འདམ་ནས་དྲོངས་ཟེར། ད་སྐྱབས་གནས་དཀོན་མཆོག་གསུམ་གྱི་ཞབས་ལུ་འདུད་གསུངས་མས། ད་དག་པའི་དབྱིངས་ནས་ཏེ་ཐུགས་རྗེས་གཟིགས་དགོ་པས་ཟེར། ཐུགས་རྗེས་གཟིགས་ཞིནམ་ལས་མ་དག་འཁོར་བའི་སེམས་ཅན་ག་ར་འཁོར་བའི་འདམ་ལས་ཡང་ཐར་པའི་གི་ལམ་ལ་དྲང་བར་མཛོད་ཅིག་ཟེར་གསུངས་ཞིནམ་ལས་ད་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་གླིང་སེང་ཆེན་གེ་སར་ནོར་བུ་དགྲ་འདུལ་ཨིན་ཟེར་མས། ད་གླུ་འདི་གླུ་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ད་རིས་ལེན་པའི་གི་གླུ་འདི་ཏེ་ཉམས་དགའ་བའི་གི་སྐྱིད་གླུ་དྲུག་འགྱུར་ཟེར་མི་འདི་ཨིན་ཟེར། ད་ད་རིས་འདི་ནང་འཛོམས་མི་གི་གླིང་གི་དཔོན་པོ་ལྷ་སྲས་དགྲ་ལྷ་དང་ཨ་ཁུ་སྤྱི་དཔོན་གྱིས་གཙོས་པའི་གི་དེ་རིང་ཚོགས་པའི་གི་དཔའ་ཐུལ་དེ་ལས་འདི་དང་བསྟུན་ཏེ་སྦེ་གི་གླིང་གི་གེ་སར་རྒྱལ་པོའི་ཁོ་རའི་ཡུམ་དང་སྦེ་ཨ་མ་དང་སྦེ་བཅས་པ་འདུག་སྨོ། ཨ་ནི་འདི་ཚུ་བུ་མོ་ག་ར་ང་ལུ་ཉན་ཟེར་སླབ་མས། ད་ང་ཤར་གླིང་དཀར་སྟོད་ཀྱི་ས་ཆ་ནང་ལས་སྦེ་ཏེ་དང་པ་ཧོར་ལུ་བྱོན་ཡི་ཟེར། ད་ཧོར་ལུ་བྱོན་ཞིནམ་ལས་ད་བདུད་ཀྱི་སྡེ་འདི་ཚུ་དེ་ལས་ཏེ་གཏན་ལ་ཕབ་ནི་གི་དོན་དག་ལུ་ཏེ་ཐབས་དང་གནས་སྐབས་འདྲ་མ་འདྲ་ཅིག་གི་ཐོག་ལས་སྦེ་ཏེ་འབད་དགོཔ་ད་ལུ་ཏེ་རེ་སྐབས་དངོས་མེད་པའི་དོན་ཏེ་རེ་སྐབས་དངོས་མེད་ལྷ་དང་འདྲེ་སྦེ་ད་ཨ་ནི་སྦེ་རྫུ་འཕྲུལ་ནུས་པ་ཐབས་དང་གནས་སྐབས་སོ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 ་གི་ཐོག་ལས་དེ་ལས་ཏེ་ཧོར་གྱི་འདྲེ་ཧོར་གྱི་བདུད་ཧོར་གྱི་མི་དེ་ལས་ཨ་ནི་འདི་ཚུ་རིམ་པ་བཞིན་དུ་དེ་སྦེ་བཏུལ་ཡི་ཟེར་ཨིན་པས་ལགས། ད་བཏུལ་བའི་སྐབས་ལུ་དེ་ལས་ཏེ་རྩ་གསུམ་ལྷ་དང་ཏེ་ཨ་ནི་འདི་ཚུ་ལུ་བླ་མ་འདི་ཚུ་ལུ་སྐྱབས་གནས་ཞུ། དེ་ལས་ཆོས་སྐྱོང་སྲུང་མ་འདི་ཚུ་ལུ་རྒྱབ་དང་དཔུང་འཚོལ། དེ་ལས་བཀའ་སྲུང་དམ་ཅན་རྒྱ་མཚོ་འདི་ཚུ་དམག་ལུ་བསྐུལ། ད་ཨ་ནི་སྦེ་འབད་ཞིནམ་ལས་མདོར་བསྡུ་བ་ཅིན་བླ་མ་ཡི་དམ་མཁའ་འགྲོ་ཆོས་སྐྱོང་དང་བཅས་པའི་གི་ཏེ་རྒྱབ་སྐྱོར་གྱི་ཐོག་ལུ་སྦེ་དེ་ལས་ཏེ་གླིང་གི་ཏེ་ཧོར་གྱི་གུར་དཀར་རྒྱལཔོ་ལས་གཙོས་པའི་གི་ཏེ་བར་དུ་ཤན་པ་འདི་ཚུ་ད་ཨ་ནི་སྦེ་ཐལ་བ་ལ་དམ་ལུ་བཏགས་ཅི་ཨིན་ཟེར་ཨིན་པས་ལགས། ད་དེ་གི་སྐབས་ལུ་ང་ཁྲིད་རེ་སྐབས་ང་ར་བླ་མའི་གི་ཆས་སྦེ་སྤྲུལ་ཏེ་གི་སྦེ་ཏེ་བཞུགས་དགོཔ་ཐོན་ཡི་ཟེར། ཁྲིད་རེ་སྐབས་འཛོམས་པ་གི་ཆས་སྦེ་སྤྲུལ་ཏེ་གི་སྦེ་སྡོད་དགོཔ་ཐོན་ཡི་ཟེར། ཁྲིད་རེ་སྐབས་ཨ་ནི་སྦེ་སྒརཔ་སྦེ་ཚོང་རྐྱབ་མི་ལྟདམོ་སྟོན་མི་ཨ་ནི་བཟུམ་སྦེ་སྤྲུལ་སྡོད་དགོཔ་ཐོན་ཡི་ཟེར། ད་མདོར་བསྡུ་བ་ཅིན་ད་ཨ་ནི་ཧོར་གྱི་ས་ཆ་འདི་ནང་ལུ་གུར་དཀར་རྒྱལཔོ་ལ་སོགས་པའི་གི་བར་དུ་ཤན་པ་ཏེ་ཧོར་གྱི་འདྲེ་དང་བདུད་ཨ་ནི་འདི་ཚུ་དམ་ལ་བཏགས་ནི་གི་དོན་དག་ལུ་སྤྲུལ་པ་མ་ཧེ་རྫུས་ཅིག་སྟོན་དགོཔ་ཐོན་ཡི་ཟེར། ད་དེ་ལས་ཏེ་མཇུག་མཇུག་ར་ཏེ་མགར་གྱི་ལྕགས་ཁང་རིང་མོ་གི་ནང་ན་ལུ་དེ་ལས་ཏེ་མགར་གྱི་ཐང་ངེ་ཟེར་མི་འདི་གི་སྤྲུལ་པ་སྟོན་ཞིནམ་ལས་ཏེ་མགར་ཆོས་དར་རྒྱལ་པོ་དང་གཅིག་ཁར་ལུ་ཏེ་ཡུན་རིངམོ་སྦེ་ད་ཨ་ནི་སྦེ་དེ་ལས་ཏེ་སྡོད་དགོཔ་ཐོན་ཡི་ཟེར། ད་ཨ་ནི་སྦེ་སྡོད་ཞིནམ་ལས་ད་དེ་ལས་ཏེ་ཧོར་ཕྱི་པ་ནང་པ་དེ་ལས་ཏེ་ཨ་ནི་བདུད་ཀྱི་རིགས་སུ་གཏོགས་པ་ཆ་ཁྱབ་འདི་དེ་ལས་ཏེ་དམ་ལུ་བཏགས་ཅི་ཨིན་ཟེར། ད་དེ་ལས་ཏེ་མདོར་བསྡུ་བ་ཅིན་ད་བདུད་གུར་དཀར་རྒྱལཔོ་འདི་དེ་ལས་ཏེ་དམ་ལུ་བཏགས། དེ་ལས་ཏེ་ཁོ་རའི་གི་བུ་ཨ་རྒས་རྩེ་རྒྱལ་འདི་དེ་ལས་ཏེ་ཐལ་བར་བརླག། དེ་ལས་ཏེ་དེ་ར་མ་ཚད་ཧོར་གྱི་རྒྱལ་ཁབ་འདི་དེ་ལས་ཏེ་སྟོངམ་ར་བཟོ། ཐལ་སོ་ལོང་ལོང་དང་བྱང་ཁོག་རོང་རོང་དེ་ལས་ཏེ་དུག་སོ་ལོང་ལོང་ར་ད་ ཨ་ནི་སྦེ་བཟོ་བཏང་ཡི་ཟེར། ད་ཧོར་ཡར་རྩེ་སྐར་ཆེན་གུར་དཀར་རྒྱལ་པོའི་གི་ཕོ་བྲང་འདི་ཏེ་ད་ཤུལ་མ་གི་མི་འདི་ཚུ་གིས་ཧ་གོ་ནི་གི་དོན་དག་ལུ་ཏེ་ཨ་ནི་སྦེ་བཞག་ཅི་ཟེར་སླབ་མས་ལགས། ད་དེ་ལས་ཏེ་ཨིན་རུང་ར་ཏེ་ནག་པོ་བདུད་ཀྱི་ཕོ་བྲང་སྦེ་མེན་པར་ཆོས་ཀྱི་ཕོ་བྲང་སྦེ་ལྷ་ཁང་སྦེ་བཟོ་ཡི་ཟེར། ད་དེ་ལས་ཏེ་དཀར་པོའི་ཆོས་ལྡན་གྱི་རྒྱལ་ཁབ་སྦེ་བཟོ། བདུད་ཀྱི་འདི་ཚུ་ལྷག་འཇུག་མེད་པར་སྦེ་ད་སངས་རྒྱས་1000གི་དགོངས་པ་འདི་ཚུ་ད་ཨ་ནི་སྦེ་འགྲུབ་ཚུགས་ཅི་ཟེར། ད་ཅིག་ད་ཨིན་རུང་ར་ཟེར་མས། བསམ་པའི་གི་དོན་མ་འགྲུབ་ཅིག་ཏེ་ག་ཅི་ཡོད་ཟེར་བ་ཅིན་བློ་ཁ་མ་རྫོགསཔ་ཅིག་བསམ་པ་མ་རྫོགསཔ་ཅིག་དེ་ལས་ཏེ་མཐའ་ཐུག་གི་ལཱ་ཅིག་ག་ཅི་བྱུང་ཡི་ཟེར་བ་ཅིན་ཏེ་སྤྱི་དཔོན་ཁྱོད་ར་གི་མ་ཡི་ལུང་བསྟན་ནང་ལུ་ཡོད་དོ་བཟུམ་སྦེ་གཞན་དེ་བཞིན་ཏེ་མགར་རི་ལྕགས་མཁར་རིང་མོ་ནང་ལུ་ཏེ་མགར་བཟའ་ཆོས་སྒྲོན་འདི་ལས་ཏེ་ངེ་གི་ཏེ་གདུང་སྲས་ཅིག་ཏེ་བལྟམས་ཅི་ཟེར། མ་འོངས་པ་ནང་ལུ་བསྟན་པ་དང་སེམས་ཅན་ལུ་ཕན་ཐོགས། ལྷག་པར་དུ་བོད་ཀྱི་ཏེ་རྒྱལ་ཁབ་ལུ་ཕན་ཐོགས་པའི་གི་ངེ་གི་གདུང་རྒྱུད་འདི་ཚུ་ཨ་ནི་སྦེ་ཏེ་མ་ཡི་ལུང་བསྟན་ནང་ཡོད་དོ་བཟུམ་སྦེ་སྐུ་བལྟམས་ཅི་ཟེར་མས། ཨིན་རུང་ར་གཅིག་གི་ཁ་ཐུག་ལས་སེམས་ཅན་འདི་ཚུ་གི་བསོད་བདེ་བསོད་ནམས་མ་ཟད། བསོད་བདེ་བསོད་ནམས་ཀྱིས་མ་ཐེག། ད་དེ་ལས་ཏེ་གཅིག་གི་ཁ་ཐུག་ལས་དེ་ལས་ཏེ་སེང་ལྕམ་འདི་མི་སེར་ཚ་དྲགས། སེང་ལྕམ་འདི་གི་གཡོ་སྒྱུ་ཨ་ནི་ཞེ་སྡང་དེ་ལས་ཕྲག་དོག་ཏེ་ཨ་ནི་འདི་ལས་བརྟེན་ཏེ་གི་སྦེ་གཉིས་ཟེརཝ་ད་ལུ་གསུམ་པ་ཟེརཝ་ད་ལུ་གེ་སར་རྒྱལཔོ་ང་རའི་གི་དབང་ཐང་རླུང་རྟ་མར་ཆག་སྟེ་གི་སྦེ་ད་ཨ་ནི་རྟེན་འབྲེལ་འཆུགས་ཏེ་གི་སྦེ་ད་ཨ་ནི་གསུམ་འདི་འཛོམས་པ་ལུ་བརྟེན་ཞིན་ན་སྦེ་ཏེ་ནེ་ནེ་སྒྲོན་ནེ་འདི་ལས་དེ་ལས་ལྷ་ཡི་བུ་ཏེ་ཨ་ནི་འདི་དེ་ལས་ཏེ་སྐུ་འཁྲུངས་མ་ཚུགས་ཟེར། ད་ཨ་ནི་གསུམ་གཅིག་ཁར་འཛོམས་པ་ལུ་བརྟེན་ཞིན་ན་སྦེ་འབད་ང་ལས་ད་དེ་ལས་ཏེ་སྲས་འདི་སྐུ་འཁྲུངས་ནི་ཕར་བཞག། ཏེ་སྒྲོན་ནེ་འདི་ཏེ་ང་བཅས་དང་གཅིག་ཁར་ལུ་ཏེ་སྡོད་ནི་གི་གོ་སྐབས་མེད་པར་སྦེ་གནས་སྐབས་མཐོང་སྣང་ལུ་བྱ་ལུ་སྤྲུལ་ཏེ་གི་སྦེ་ཏེ་དེ་སྦེ་བྱོན་དགོཔ་ཐོན་ཅི་ཟེར། ཨིན་རུང་ར་ད་རུང་མོ་རའི་གི་ཐད་ཁར་ལྷོདཔ་ད་ལུ་དེ་ལས་ཏེ་མཁའ་འགྲོ་གི་སྤྲུལ་པ་ངོ་མ་འབད་ནི་འདི་གིས་རྟེན་དག་པའི་ཞིང་ཁམས་ནང་ལུ་ད་ལྟོ་རུང་ཡང་དེ་ལས་ཏེ་མཁའ་འགྲོ་མའི་གི་ཚོགས་པ་ལུ་མཁའ་འགྲོ་མའི་གི་སྦུག་ལུ་ཏེ་རུང་མོ་རའི་གི་ཏེ་ངོ་མ་སྦེ་ག་ཨིནམ་སྦེ་ད་ཨ་ནི་སྦེ་དེ་ལས་གཟི་བརྗིད་ཆེ་ཏོག་ཏོ་བྱིན་ཆགས་ཏོག་ཏོ་སྦེ་ད་ཨ་ནི་སྦེ་བཞུགས་ནུག་ཟེར། ད་ཏེ་ང་བཅས་ཀྱིས་དེ་གི་བྱིན་རླབས་ཅིག་སྒྲོན་ནེ་ལས་དེ་ལས་ཏེ་མཁའ་འགྲོ་མའི་གི་བྱིན་རླབས་ཅིག་ཤུལ་བཞག་ཅིག་ཡོད་རུང་མེད་རུང་ར་ཏེ་མོ་ཨ་ནི་སྦེ་བྱ་ལུ་སྤྲུལ་བཞུགསཔ་ད་ལུ་ཏེ་ང་གིས་ལག་པ་གིས་གཡབ་ད་ལུ་བྱ་གི་སྤུ་སྤ་རི་གང་འབད་མི་ཅིག་ཏེ་མོ་གི་ཤུལ་བཞག་ད་ཨ་ནེམ་ཅིག་ཐོབ་ཅི་ཟེར། དེ་མེན་ད་མོ་ཕ་བུ་གཉིས་ཆ་ར་ང་བཅས་རའི་གི་བསོད་བདེ་བསོད་ནམས་ཀྱིས་མ་ཐེག། དེ་ལས་ཏེ་གེ་སར་རྒྱལཔོ་ང་རའི་གི་དབང་ཐང་རླུང་རྟ་མར་ཆག། བྱ་བ་ལམ་འགྲོ་མ་འགྱོ། ཁྱེད་ཆ་ཁྱབ་ཀྱི་བསོད་བདེ་བསོད་ནམས་མེད། དེ་ལས་ཏེ་སེང་ལྕམ་འདི་གི་ཞེ་སྡང་། སེང་ལྕམ་འདི་གི་ཁ་ཟས་མི་ཟས། སེང་ལྕམ་འདི་གི་ཕྲག་དོག་གཡོ་སྒྱུ། ཏེ་ཨ་ནི་ལུ་བརྟེན་ཏེ་གི་སྦེ་ད་ཨ་ནི་ལུས་མ་ཚུགས་ཟེར། ད་ཨ་ནི་འདི་ངེ་གི་ཏེ་བློ་འགྱོད་ཏེ་སྦོམ་ཤོས་ཅིག་དེ་ལས་ཨ་ནི་ཨིན་ཟེར། ད་ཨ་ནི་སྦེ་གསུངམ་ཨིན་པས་ལགས། ད་འདི་མེན་པའི་གི་ད་མགར་རི་གི་ལྕགས་ཁང་རིང་མོ་ནང་ཡོད་མི་གི་ཧེ་མ་དེ་ལས་ཏེ་སྤྲུལ་པའི་མགརཝ་འདི་ཚུ་གིས་དེ་ལས་ཏེ་ལག་རྩལ་ལུ་བརྟེན་ཏེ་གི་བརྡུང་བརྡུང་མི་གི་གསེར་གྱི་གསེར་ཏོག་འདི་དེ་ལས་ཏེ་གྲ་མ་ཉམས་གྲུ་མ་ཉམས་པར་ད་ཨ་ནི་འདི་ཧོར་གྱི་གྲིབ་ཀྱིས་མ་སྒྲིབ་པར་སྦེ་དེ་ལས་ཏེ་ཡོད་ཅེམ་ཅེ་སྦེ་ད་ལྟོ་ང་རའི་གི་ཏེ་གཅིག་ཁར་ལུ་ར་བསྣམས་བྱོན་ཏེ་ཡོད་ཟེར། ད་དེ་ལས་ཏེ་གུར་དཀར་རྒྱལ་པོའི་གི་གཡང་གི་རྫས་གཡང་རྫས་རྒྱུ་ནོར་ལོངས་སྤྱོད་ནང་རྟེན་ད་ཨ་ནི་འདི་ཚུ་ཏེ་རྩ་ཆེ་ཤོས་འདི་ར་དེ་ལས་ཏེ་གུར་དཀར་ལག་པ་ལས་འཁྱིད་འོང་མི་གི་ཟངས་དཀར་འོ་མའི་བཅུད་འཛིན་ཟེར་མི་འདི་ཅིག་ཨ་ནི་ཟེར་མི་གཡང་གི་དེ་ལས་ཟངས་ཁྲོ་ཟངས་ཨ་ནི་འདི་དེ་ལས་ཏེ་གཡང་མ་ཉམས་པའི་གི་རྟགས་ལུ་ད་ལྟོ་ཡང་ཟངས་འདི་ནང་ལས་དེ་ལས་ཏེ་ངམ་ངམ་ཤུགས་ཀྱིས་ཟངས་འདི་གི་ལོ་རྒྱུས་ཡང་མགུ་ལས་ཐོན་ཏེ་སྨོ་ལགས། ད་ཨ་ནི་གཡང་མ་ཉམས་ཟེར་ཟེར་ནི་ལོངས་སྤྱོད་ཀྱི་གཡང་མ་ཉམས་པར་ད་ལྟོ་ཡོད་ཟེར་ནི་གི་བརྡ་མཚོན་འདྲཝ་ཟངས་འདི་ནང་ལས་ཏེ་འོང་མི་གི་བཅུད་ཏེ་ཨོམ་འདི་ཚུ་ཟངས་འདི་ནང་ལས་ཚུར་བཙིར་བཙིར་བཏང་ནི་སྦེ་ཐོན་ཏེ་ཡོད་ཟེར་སླབ་མས་ལགས། ང་བཅས་ཨའི་དང་བ་གི་ནུ་ཚི་ནང་ལས་ཨོམ་ཚུ་ཐོན་དོ་བཟུམ་སྦེ་ཨ་ནི་ཟངས་འདི་ནང་ལས་ངམ་ངམ་ཤུགས་ཀྱིས་སྦེ་ཨོམ་ཁོ་ར་གིས་ཏེ་ཕར་ལས་ཆུ་གི་ཐིགས་པ་བྱག་ལས་ཆུ་གི་ཐིགས་པ་འཛག་དོ་བཟུམ་སྦེ་འབར་འབུར་དང་ད་ཨ་ནི་འདི་ཚུ་ཏེ་མ་ཉམས་པར་དེ་ལས་ད་ལྟོ་དེ་སྦེ་ར་ཡོད་ཟེར་མས། དེ་ལས་ཏེ་ཕྱི་ཁ་ལས་ཏེ་བཀྲ་ཤིས་རྟགས་བརྒྱད་ཀྱི་རི་མོ་ག་གིས་བཀོད་བཀོདཔ་མེན་པར་གསལ་ཏོག་ཏོ་སྦེ་ད་ཨ་ནི་འོད་ཀྱི་ཟངས་འདི་དེ་ལས་ཏེ་ལུང་བཞི་ཡོད་ཟེར་མས། ཟངས་འདི་ལུ་ལུང་བཞི། དེ་ལས་ཨ་ལོང་བཞི་གིས་བསྐོར་ཏེ་གི་སྦེ་ད་ཨ་ནི་འདི་ཚུ་དེ་ལས་ཏེ་ང་དང་གཅིག་ཁར་ལུ་འབག་འོང་སྟེ་ཡོད་ཟེར། དོ་རུང་དེ་གིས་མ་ཚད་པའི་གི་ཏེ་ཧོར་གྱི་དེ་ལས་ཏེ་རྒྱུ་ནོར་ལོངས་སྤྱོད་དེ་ལས་ཏེ་ད་ཧོར་གྱི་ནང་རྟེན་དོ་རུང་ཏེ་བླ་མ་གླིང་དགུ་ཟེར་ཏེ་ཨ་ནི་ཁར་ལུ་དེ་ལས་ཏེ་གཡུས་སྒོ་ཁར་ལུ་རིན་ཆེན་གྱི་ དར་གྱིས་བརྒྱན་བརྒྱན་པའི་གི་དེ་ལས་ཏེ་རིན་པོ་ཆེ་གི་བུམ་པ། དེ་ལས་ཏེ་ཐལ་མོ་གི་གསུམ་གྱི་དུང་ཤོ་ཟེར་འདུག་པ། ཨ་ནི་གི་ཁོང་གི་ཕྱག་མཚན་དུང་གི་ཤོ། ཨ་ནི་སྤུན་གསུམ། དེ་ལས་ཏེ་ཕྱི་དཀར་ནམ་མཁའི་ཐོག་ཐུབ་ཟེར། དེ་ལས་ཏེ་ཕྱི་ནི་སྨྱོན་པའི་ཆུ་ཁེབས་ཟེར། གནམ་ལྕགས་གཞུང་གི་ཁྲབ་བྱང་། དེ་དང་བསྟུན་པའི་དེ་ལས་ཏེ་བླ་ལྕགས་ཨ་ལོང་ཁྲོམ་སེ་ཟེར། དེ་ལས་ཏེ་སྤྱང་པོ་ནོར་བུ་རྩེ་གསུམ། ཏེ་འབྲུག་དཀར་འོང་བའི་ཞུན་ཐིག། ཧོར་གྱི་རྒྱུ་ནོར་གཉོས་ཀྱི་པ་ཏྲ་ཟེར། དེ་ལས་དེ་བཟུམ་སྦེ་ལས་ཀྱི་མེ་ཏོག་བཅུད་ལེན་གསེར་གྱི་སྦལ་པ་ཆ་གསུམ། ཨ་ནི་བཟུམ་སྦེ་ཏེ་ནཱ་ཏེ་མ་འདྲཝ་མ་འདྲཝ་འདུག། ཨ་ནི་ཚུ་ག་ར་ང་བཅས་གླིང་དཀར་སྟོད་ལུ་དེ་ལས་ཏེ་འབག་འོང་ཡི་ཟེར་བསྣམས་བྱོན་ཡི་ཟེར། ད་ཨ་ནི་སྦེ་གསུངམ་ཨིན་མས་ལགས། ད་ད་རིས་ས་གོ་ད་ཨ་ནི་ནང་ལུ་སྤང་སྐོར། ཏེ་ས་གོ་འདི་གི་མིང་འདི་ཏེ་སྤང་སྐོར་གྱི་མ་གཤམ་ཟེར་སླབ་དོ་མས། ཨ་ནི་ནང་ལུ་ད་ང་ཁྱེད་བཅས་པ་འོང་མི་དང་ཁྱེད་ནཱ་གཞིས་ཁར་སྡོད་མི་འདི་ཚུ་དེ་ལས་ཏེ་ག་ར་དགའ་དགའ་སྤྲོ་སྤྲོ་གི་ངང་ལུ་ཏེ་ཨ་ནི་སྦེ་འཛོམས། ཁྱེད་གླིང་གི་དཔའ་བརྟུལ་ཕོ་རྒནམ་དང་ནུ་གཅུང་ཨ་ཁུ་དང་ཚའོ་དེ་ལས་ཏེ་ཨའི་དང་ཨ་མ་སྲིངམོ་དང་དེ་ལས་ཏེ་ཚའམོ་དེ་ལས་ཏེ་མནའམ་ཁྱེད་ཆ་ཁྱབ་ཀྱིས་དགའ་དགའ་སྤྲོ་སྤྲོ་གི་ངང་ལས་ངེ་གི་གདོང་བསུ་སྟེ་འོང་མི་འདི་གནམ་མེད་ས་མེད་སེམས་དགའ་ཡི་ཟེར། ང་གེ་སར་རྒྱལཔོ་ཁྱེད་བཅས་པ་འགྱོ་མི་འདི་གིས་བསམ་པའི་གི་དོན་འགྲུབ། ཁྱེད་ནཱ་གཞིས་ཁར་སྡོད་མི་འདི་ཚུ་སྐྱིད་ཏོང་ཏོ་སྦེ་ད་ཨ་ནི་སྦེ་སྡོད་པའི་གི་བཀའ་དྲིན་དགའ་ཚོར་གྱི་ཏེ་གླུ་ཨིན་ཟེར་མས། ཨ་ནི་སྐྱིད་གླུ་དྲུག་འགྱུར་ཟེར་མི་འདི་ཏེ་གེ་སར་རྒྱལཔོ་ད་རིས་ང་གིས་ཏེ་བླངམ་ཨིན་ཟེར། ད་རིས་ང་གིས་གླུ་འདི་ད་ཨ་ནི་ལེནམ་ཨིན་ཟེར། ད་ད་རིས་བཀྲ་ཤིས་པའི་གི་རྟེན་འབྲེལ་གྱི་དུས་ཚོད་ཨིན་པས། དགའ་བ་དང་སྐྱིད་པའི་གི་ཉིནམ་ཨིན་པས། ད་ཨ་ནི་དགའ་སྐྱིད་འཛོམས་པའི་གི་དུས་ཚོད་འདི་ནང་ལུ་ད་ངེ་གི་ཁ་ཐུག་ལས་ཁྱེད་ཆ་ཁྱབ་ལུ་དཔའ་དར་གསོལ་རས་གནང་ནི་ཨིན་ཟེར། ཁྱེད་ཀྱི་ཁ་ཐུག་ལས་དེ་ལས་ཏེ་ང་ལུ་ཁ་དར་ཕུལ་ཤིག་ཟེར། ད་མི་རེ་རེ་ལས་དགའ་བའི་གི་གླུ་དེ་ལས་ཏེ་སྐྱིད་པའི་གི་གླུ་ག་དེམ་ཅིག་ལེན་ནི་ཡོད་རུང་དེ་ལས་བཀྲ་ཤིས་པའི་གི་གླུ་ལེན་ཤིག་ཟེར། ད་ཨ་ནི་སྦེ་གསུངམ་ད་ལུ་ད་དེ་ལས་ཉི་འབུམ་དར་འཕེན་ལོ་མུ་ལྗང་རིན་ཆེན་དར་ལུ་ལོ་སེང་སྟག་ལོ་འདན་མ་ལོ་ཟེར་ཁོང་རེ་རེ་བཞིན་དུ་ཡར་ལོང་། དེ་ལས་རེ་རེ་གིས་དེ་ལས་ཏེ་གླུ་རེ་ཕུལ། ད་ནཱ་མར་ལུ་ཏེ་ལེ་ཤ་འདུག་ལགས། ད་གླུ་འདི་ཚུ་ནང་ལུ་ཏེ་ད་དོན་དག་འདི་ཅོག་ར་གཅིག་པས། ད་དེ་ལས་ཏེ་ཁོང་གི་ནང་ལུ་དེ་ལས་ཏེ་ངལ་མ་རངས་མི་འདི་སྡིག་ཅན་ཤན་པ་རྨེ་རུ་རྩེ་དང་ཨ་ནི་འདི་ཚུ་ལུ་མ་རངས་མི་གི་ཚིག་དང་ད་ཨ་ནི་གི་ཨ་ཙི་འདུག་ལགས། ད་གཞན་འདི་ཚུ་ད་གླུ་ཅོག་ར་གཅིག་པས་ལགས། ད་གླུ་འདི་ཚུ་ཐེབས་ཅིག་ག་ནི་མིན་འདུག་ལགས། དེ་ནང་ལུ་ཐེབས་ཅིག་ཞུ་དགོཔ་མིན་འདུག། ཏེ་གླུ་འདི་ཏེ་རེ་རེ་གིས་རེ་རེ་ལེན་འདུག། ད་དེ་ཚུ་ག་ར་ནཱ་ལས་མར་བཤད་པ་རྐྱབ་ཞུ་གེ་ལགས། དེ་ལས་དགའ་བདེ་ཆོས་སྐྱོང་བེར་ནག་གིས་དེ་ལས་ཏེ་གླུ་ཅིག་ལེན་འདུག། ད་ཨ་ནི་འདི་ཁོ་གིས་དགའ་བདེ་ཆོས་སྐྱོང་བེར་ནག་ལོ་ག་ལོ་ཟེར་མི་ཅིག་ཁོང་གི་སྐོར་ལས་ད་ངོ་སྤྲོད་འདི་ཚུ་ཏེ་ཡར་འགོ་ལས་རྐྱབ་ཚར་ཡི་སྨོ་ལགས། ད་དེ་འབད་ནི་འདི་གིས་ད་དེ་རྐྱབ་མི་དགོ་པས་ལགས། ད་ཨ་ནི་གི་དེ་ལས་ཏེ་གླུ་འདི་ཚུ་ལེན། དེ་ལས་ཏེ་ག་ར་འབད། ད་དེ་ལས་ཏེ་ཁོང་ར་ཆ་ཁྱབ་དེ་ཚེ་དེ་ནང་བཞུགས་སྦེ་དེ་ལས་ཏེ་ཐུགས་དགའ་བ་དང་སྤྲོ་བའི་ངང་ལུ་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་། དགའ་སྟོན་རྟེན་འབྲེལ་འདི་ཚུ་མ་བཏུབ་བཏུབ་སྦེ་བརྩིས་སྦེ་ཏེ་ཨ་ནི་སྦེ་གི་འབད་ས་གི་ཤུལ་མ་ལུ་ད་དེ་ལས་དེ་ཚེ་ནུབ་མོ་དེ་ལས་ཏེ་གླིང་ལས་ཡར་ད་བྱོན་མི་གི་ལྷ་སྲས་དགྲ་ལྷ་རྩེ་རྒྱལ་གྱིས་གཙོས་པའི་གི་སྤྱི་དཔོན་དང་ཏེ་སྤྱི་དཔོན་འདི་དེ་གི་གྲངས་སུ་མིན་འདུག། ད་དེ་ལས་ཏེ་གླིང་གི་དཔའ་བརྟུལ་བཀའ་བློན་འདན་མ་བྱང་ཁྲ་གིས་གཙོས་པའི་གི་དཔའ་བརྟུལ་ཆ་ཁྱབ་ཨིན་པས་ལགས། ད་ཨ་ནི་དཔའ་བརྟུལ་ཟེར་མི་འདི་ང་བཅས་བཟུམ་ཅིག་འབད་བ་ཅིན་དམག་གི་དམག་དཔོན་བཟུམ་ཨིན་པས་ལགས། ཁོང་ཨ་ནི་གོ་ས་འདི་བཟུམ་ཅིག་འབད་བ་ཅིན་ཨ་ནི་ཁོང་དཔའ་བརྟུལ་ཟེར་སླབ་པའི་སྒང་ལས་དཔའ་ཞིང་བརྟུལ་ཕོད་པ་ཟེར་ཏེ་གཙོ་བོ་ཁོང་གི་དམག་གི་ཁ་ཐུག་ལས་ཀྱི་ཨིན་པས་ལགས། དེ་འབདཝ་ད་ལུ་དེ་ནང་དེ་ལས་ཏེ་དཔའ་བརྟུལ་གྱི་གྲངས་སུ་ལུ་ཡང་སྐུ་འཁོར་གྱི་རིགས་ཡང་ལེ་ཤ་འདུག་ལགས། དེ་ལས་ཏེ་སྐུ་འཁོར་གྱི་རིགས་མེན་རུང་དེ་ལས་ཏེ་གནམ་མེད་ས་མེད་སྟོབས་དང་ནུས་པ་བསམ་གྱིས་མི་ཁྱབ་པ་ལེ་ཤ་འདུག་ལགས། ད་ལ་ལུ་ཅིག་དེ་ལས་ཏེ་དཔེར་ན་འདན་མ་བྱང་ཁྲ་འདི་བཟུམ་ཅིག་འབད་བ་ཅིན་དཔའ་བརྟུལ་ཡང་ཨིན། སྐུ་འཁོར་གྱི་གྲངས་སུ་ཡང་འབད། དེ་ལས་ཏེ་གོ་ས་གིས་འབད་རུང་གླིང་གི་བློན་ཆེན་ཨིན་པས་ལགས། ཨ་ནི་བཟུམ་སྦེ་ལེ་ཤ་འདུག། དེ་ལས་ཏེ་དེ་མེན་མི་གི་དོ་རུང་གླིང་ལུ་དེ་ལས་ཏེ་སྐུ་འཁོར་ཨིན་པས། དེ་ལས་དཔའ་བརྟུལ་མེན་བློན་པོ་གི་གྲངས་སུ་འབད་མི་ཨ་ནི་སྦེ་ལེ་ཤ་འདུག་ཟེར་ཞུ་ནི། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་དཔའ་བརྟུལ་འདི་ཚུ་ཏེ་མར་ལས་གདོང་བསུ་འོང་མི་གི་སྐབས་ལུ་ད་ཁོང་གིས་ཧེ་མ་ལས་ཏེ་ལོ་རྒྱུས་འདི་ཚུ་གོ་ཤེས་པ་སྨོ་ཤིག་ལགས། ད་གེ་སར་རྒྱལཔོ་འདི་གིས་ཤན་པ་རྨེ་རུ་རྩེ་འདི་དེ་ལས་ཏེ་མ་བསད་པར་སྦེ་ཁྲིམས་བཏང་སྟེ་གི་སྦེ་ཨ་ནི་སྦེ་འཁྱིད་འོང་དོ་ཡོད་ཟེར། ད་ ད་ཨ་ནི་གི་སྐབས་ལུ་ད་ཤན་པ་རྨེ་རུ་རྩེ་འདི་ལུ་ད་ཁོང་ཆ་ཁྱབ་ཀྱིས་ག་ཅི་ལོ་རྒྱ་ཚ་ཞལ་དཀར་བཀྲོངས། རོང་ཚ་དམར་ལེབ་བཀྲོངས། དེ་ལས་ཏེ་དེ་གིས་མ་ཚད་དེ་ལས་ཨ་ཁུ་སྤྱི་དཔོན་གྱི་སྲས་སྣང་ངུ་གཡུ་སྟག་འདི་ཨ་ནི་འདི་བཀྲོངས་མི་འདི་ཤན་པ་རྨེ་རུ་རྩེ་གི་ཕོ་རྒནམ་ཨ་ང་ཐེབས་དྲུག་ཟེར་མི་འདི་འབད་དོ་བ། ཏེ་མདའ་ལུ་རང་ལུ་ཐོགས་མི་ཨ་ནི་འདི་ཚུ་གི་སྤུན་ཆ་དེ་ལས་ཏེ་སྤུན་ཆ་ཆུང་ཤོས་ད་དེ་ལས་ཏེ་ཁོང་ཆ་ཁྱབ་ཀྱིས་ད་ཨ་ནི་འདི་ཚུ་གིས་ཏེ་ཁོང་ལུ་སེམས་ཁ་ལུ་གནམ་མེད་ས་མེད་ངལ་མ་རངསམ་ཡོདཔ་སྨོ་ཤིག་ལགས། ཧེ་མ་དེ་ལས་ཏེ་རྒྱ་ཚ་ཞལ་དཀར་དང་ཨ་ནི་འདི་ཚུ་ག་ར་བཀྲོངས་ད་ནི་འདི་གིས་ད་ཨ་ནི་གིས་ཏེ་ཁོང་གི་སེམས་ཁར་བཟུམ་ཅིག་འབད་བ་ཅིན་དེ་ལས་ཏེ་ཁོ་ཡང་སྲོག་ཁར་ར་ཐུག་དགོ་མི་འདི་ཨིན་པས། ཏེ་ཨིན་རུང་ར་ཏེ་ཨ་ནི་ཨ་ཁུ་སྤྱི་དཔོན་འདི་གིས་ཁོ་གནམ་མེད་ས་མེད་རྒྱལ་པོ་མཐོང་ནི་འདི་གིས་ཁོ་གིས་ཤན་པ་རྨེ་རུ་རྩེ་ལུ་ཉེས་པ་མ་པ་ལས་ར་མེད་ཟེར། ནམ་རྒྱུན་ལུ་ཤན་པ་རྨེ་རུ་རྩེ་འདི་གླིང་ལུ་གོ་ཁྲབ་ཨིན་ཟེར་མི་འདི་ཁོ་གིས་ཨ་ནི་མ་འོངས་ལུང་བསྟན་འདི་ནང་ལུ་འདུག་པ། མ་འོངས་ལུང་བསྟན་འདི་གི་ཡིག་ཆ་འདི་ནང་ལུ། དེ་ལས་ཏེ་ཨ་ནི་ཐུགས་རྗེ་ཅན་འདི་གིས་ལོག་ཅི་ལོག་ཅི་ལུང་བསྟན། ཏེ་གེ་སར་རྒྱལཔོ་ཁོ་ར་གིས་མཁྱེན་མས། ཏེ་དེ་འབད་ནི་འདི་གིས་ཤན་པ་རྨེ་རུ་རྩེ་འདི་ད་སྲོག་ལུ་འདི་སྤྱི་དཔོན་འདི་གིས་ཐུབ་མི་ཐུབ་ནི་མས། གེ་སར་རྒྱལཔོ་འདི་གིས་ཞལ་གྱིས་བཞེས་མི་ཐུབ་ནི་མས། ཨིན་རུང་ར་ཁོ་ཡང་ཟ་ས་བཟུམ་ཅིག་འདི་བཟོ་ར་བཟོ་དགོ་ཟེར། ཁོ་གིས་ང་བཅས་ཀྱི་གླིང་གི་དཔའ་བོ་དཔོན་རྒྱ་ཚ་ཞལ་དཀར་དང་རོང་ཚ་དམར་ལེབ་དེ་ལས་འདི་དང་བསྟུན་ཏེ་སྦེ་གི་ཨ་ནི་འདི་ཚུ་ག་ར་ཏེ་ཁོ་གིས་བཀྲོངས་མི་ཁར་ལུ་དེ་ལས་ལྷག་པར་དུ་ཏེ་ཁོ་ཧོར་གྱི་བ་དུར་ཤན་པ་ཡོད་ན་མེད་ན་ང་བཅས་གླིང་ལུ་གནོད་པ་ཤུགས་སྦེ་བཀལ་མི་གི་ཨ་ང་ཐེབས་དྲུག་དང་སྟོབས་ཆེན་གླང་པོ་ཁྲ་འབར་གྱི་སྤུན་ཆ་ཡང་ཨིན་པས། ཏེ་ཧོར་གྱི་དམག་གི་དམག་དཔོན་འགོ་འཛིན་ཡོད་ན་མེད་ན་ཏེ་ཨིན་པས་ཟེར། ད་དེ་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་ཁོ་སྲོག་ལུ་མ་ཐུག་ཟེར་ཅི་རུང་ར་ཁོ་ལས་ང་བཅས་ར་གི་སྤྱིར་བཏང་གི་དམག་གི་ལམ་ལུགས་ཨིན། དགྲ་རྐྱངམ་ཅིག་རང་གི་ལག་པར་ཚུད་པ་ཅིན་ཏེ་ཟ་ས་བཟུམ་ཅིག་ར་བཟོ་དགོ་ཟེར་མི་འདི་དྲན་གསོ་ཅིག་རྐྱབ་ར་རྐྱབ་དགོ་ཟེར་མི་འདི་ལམ་ལུགས་ཡོད་ནི་འདི་གིས་ཏེ་ཁོང་ཆ་ཁྱབ་སྦེ་མར་ལས་ཏེ་གསུང་གྲོས་གནང་མི་ག་ལས་ར་ཏེ་ཨ་ནི་ཤན་པ་རྨེ་རུ་རྩེ་འདི་ཏེ་ག་དེ་སྦེ་འབད་ནི་སྨོ་ཟེར་བ་ཅིན་ད་ཁྲིམས་འདི་ཁོང་རེ་རེ་གི་ལམ་ཁ་ལས་ར་ད་ཨ་ནི་ཤན་པ་རྨེ་རུ་རྩེ་ལུ་མི་རེ་རེ་གིས་ཁོ་གི་གདོང་གི་མཆིལ་མ་ཐེངས་མ་རེ་དཔའ་བརྟུལ་རེ་རེ་གིས་མཆིལ་མ་ཐེངས་མ་རེ་ཐེངས་མ་རེ་གཏོང་སྟེ་སྦེ་དེ་ལས་དཔའ་བརྟུལ་རེ་རེ་གིས་ཏེ་ད་ཐེངས་མ་རེ་ཐེངས་མ་རེ་དྲངས་ཏེ་སྦེ་དེ་ལས་ཏེ་ཁོ་ཡར་ལས་མར་གེ་སར་རྒྱལཔོ་འདི་གིས་རོ་ཁྱི་སྦེ་བཟུམ་སྦེ་འཁྱིད་འོང་པ་སྨོ། མིང་རོ་ཁྱི་གི་མིང་སྦེ་བཏགས། ཨོལ་ཀོ་ཁ་ལུ་ལྕགས་ཐག་བཏགས། དེ་ལས་ཏེ་རོ་ཁྱི་འཁྱིད་མི་སྦེ་མི་ཆུང་ཁ་བདེ་འདི་ལུ་རྩིས་སྤྲོད་སྦེ་ད་ཨ་ནི་འབད་ནི་འདི་གིས་ཏེ་རོ་ཁྱི་འབོ་ནི་ཟེར་ཨ་ནི་གནམ་མེད་ས་མེད་སྐྱོ་དྲགས་སྦེ་རྩིས་དོ་མས། ཡོ་ཡོ་ཟེར་སླབ་ནི་འདི་མི་གི་གདོང་གི་འདི། ད་ཨ་ནི་འདི་ཚར་རེ་ཚར་རེ་ཏེ་འབད་ནི་སྦེ་ཁོང་མར་ལས་ད་ཨ་ནི་སྦེ་རྩིས་རྐྱབ་སྟེ་གསུང་གྲོས་གནང་སྟེ་གི་ཡོད་པས་ཟེར་ཨིན་མས་ལགས། ད་དེ་ལས་ཏེ་དེ་ཚེ་གི་ཕྱི་རུ་ཨ་ནི་ནང་བཞུགས་མི་གི་ནངས་པ་ཁོང་ཆ་ཁྱབ་ཀྱིས་ཏེ་གེ་སར་རྒྱལཔོ་གིས་ནང་ན་འདི་ག་ཅི་མ་མཁྱེན་ནི། ཨིན་རུང་ཁོ་གིས་ཏེ་ད་དེམ་ཅིག་འབད་བ་འདི་ཁྱད་མིན་འདུག་ཟེར་ཐུགས་བཞེད་གནང་སྦེ་མ་མཁྱེན་ཟེར་སྟབས་ཏེ་གི་སྦེ་ཏེ་བཞུགསཔ་ཨིན་ཟེར་ཨིན་པས་ལགས། ད་དེ་ལས་ཏེ་ཁོང་ཆ་ཁྱབ་ཀྱིས་ཏེ་ནི་གི་ནངས་པ་དེ་ལས་ཏེ་ཡར་ལས་མར་སྦེ་ཏེ་སྒར་འདི་ཏེ་རྡོ་ལུང་ཟེར་མི་འདི་ཁ་ལུ་ཏེ་བཞུགས་ཅི་ཟེར་མས། ད་ཨ་ནི་ནང་བཞུགས་པའི་གི་ཉིནམ་འདི་ལུ་གེ་སར་རྒྱལཔོ་གིས་མ་མཁྱེན་པས། ལྷ་སྲས་དགྲ་ལྷ་རྩེ་རྒྱལ་གྱིས་གཙོས་པའི་གི་དཔའ་བརྟུལ་འདི་ཚུ་ག་ར་གཙང་གཙང་བཏང་སྟེ་གི་སྦེ་བཞུགས། ད་ཨ་ནི་ཤན་པ་རྨེ་རུ་རྩེ་རོ་ཁྱི་གི་ཚང་ནང་ལུ་བཏགས་བཞག་མི་འདི་འབད་སར་སོང་ཞིནམ་ལས་ཏེ་འགྱོཝ་ད་ཁྲོ་ཐུང་འདི་གིས་འགྱོ་མ་བཏུབ་ཟེར་མས། ཁྲོ་ཐུང་འདི་གིས་དོ་རུང་ཁོ་གིས་རྒྱུ་དྲག་སི་སི་འབད་ནི་སྦེ་ཁོ་དེ་གི་གྲངས་སུ་འཛུལ་མ་བཏུབ་པར་རོགས་ག་ར་ཁ་སྡོམ་སྟེ་གི་སྦེ་གསུང་གྲོས་གནང་སྟབས་ཅིག་སྦེ་འགྱོཝ་ད་ཁོ་དེ་གི་གྲངས་སུ་མེདཔ་སྦེ་དེ་ལས་ཏེ་ཁོ་གིས་འགྱོ་མ་བཏུབ་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་སྐབས་ལུ་དེ་ལས་དཔའ་བརྟུལ་འདི་ཚུ་ལྷ་སྲས་དགྲ་ལྷ་རྩེ་རྒྱལ་གྱིས་གཙོས་པའི་གི་དཔའ་བརྟུལ་འདི་ཚུ་རེ་རེ་བཞིན་དུ་གི་སྦེ་རྩ་ཡོད་ཤོང་། ཏེ་རེ་རེ་གིས་ཤན་པ་གི་གདོང་གི་མཆིལ་མ་ཐེངས་མ་རེ་བཏོག། ཏེ་ད་ཐེངས་མ་རེ་དྲངས། དེ་ལས་ཏེ་རོ་ཁྱི་གིས་འབོ་དོ་བཟུམ་སྦེ་ཚར་རེ་འབོ་སྦེ་ད་ཨ་ནི་སྦེ་འབོཝ་ད་ལུ་ཁྲོ་ཐུང་འདི་གདོང་དམར་ཚེ་ཚེ་ཐལ་མིག་ཏོ་ཧུ་རི་རི་སྦེ་བལྟ་སྦེ་འབད་ཤོང་། ག་ནི་སླབ་མ་བཏུབ་པར་ཁོ་མེདཔ་ཨིནམ་བཟུམ་ཁོ་བྱིངས་མེད་པའི་བྱིངས་ཡོད་དོ་བཟུམ་སྦེ་ཁུངས་མེད་པའི་ཁུངས་ཡོད་དོ་བཟུམ་ཅིག་སྦེ་ཨ་ནི་སྦེ་སྡོད་ཡི་ཟེར་མས། ཏེ་དཔའ་བརྟུལ་ཆ་ཁྱབ་སྦེ་དོ་རུང་དོགས་པ་ཅིག་ཟ་ཅི་ཟེར་མས། དོ་རུང་ཁྲོ་ཐུང་འདི་གིས་དོ་རུང་ཅིག་འབད་དོ་སྨ་རེ་ཟེར། དོ་རུང་ཁོ་གིས་གང་འབད་དགོ་མི་འདི་སྟོན་དོ་ཟེར་མནོ། ག་དང་ཡང་མ་འདྲཝ་ཅིག་ཁོ་གིས་ར་འབད་དགོ་མས། དོ་རུང་ཁོ་གིས་ཨ་ནི་འབད་ནི་ཨིན་མས་འདི་ཟེར་མནོ་བསམ་བཏང་སྦེ་དེ་ལས་ཏེ་ག་ནི་མ་གསུངས་ཟེར་མས། ཏེ་དེ་གི་སྐབས་ལུ་དེ་ལས་ཏེ་དེ་སྦེ་འབད་ད་རུང་དོ་རུང་ལྷ་སྲས་དགྲ་ལྷ་རྩེ་རྒྱལ་འདི་ཨ་ཙི་ཙི་རྩ་ལས་ར་ཐུགས་ནི་ཡང་མ་རངས་ཟེར་མས། ཁོ་རའི་གི་ཡབ་འདི་བཀྲོངས་ད་ནི་འདི་གིས་ད་དེ་ལས་ཏེ་དོ་རུང་ཁོ་ལུ་ཕར་ལོག་སྦེ་ཤོང་། ད་ཤན་པ་གིས་འདི་གིས་སྦེ་དོ་རུང་ཁོ་གིས་བཀའ་ཟ་ཡི་ཟེར་ཨིན་པས་ལགས། ཨ་ཆེན་ཐང་པ་གྲུ་བཞི་ནང་ལུ་ཁྱོད་ཨ་ནི་ཧོར་གྱི་བ་དུར་ཤན་པ་ཚུ་གི་གྲལ་ཁ་ལས་ངེ་གི་ཡབ་རྒྱ་ཚ་ཞལ་དཀར་བསད་འོང་མི་གི་ཡབ་རྒྱ་ཚ་ཞལ་དཀར་བཀྲོངས་འོང་མི་གི་མི་ཟ་ས་ཡོད་མི་དོན་ཧིང་ཡོད་མི་འདི་ཏེ་ཁྱོད་ཨིན་མས་སྨོ་ཟེར། ཨ་ནི་ཧོར་གྱི་བ་དུར་ཤན་པ་ཐང་གང་གི་སྦུག་ལས་སྙིང་སྟོབས་ཅན་མི་དོན་ཧིང་ཡོད་མི་འདི་ཁྱོད་ཨིནམ་འདྲས་པོ། ཁྱོད་ལུ་ཡབ་རྒྱ་ཚ་ཞལ་དཀར་བཀྲོངས་འོང་མི་གི་སྙིང་སྟོབས་དང་གེ་སར་རྒྱལ་པོའི་གི་ནུ་གཅུང་རོང་ཚ་དམར་ལེབ་འདི་བཀྲོངས་ནི་གི་ཧམ་པ། དེ་ལས་འདི་ར་མ་ཚད་སྤོབས་ཟེར་སླབ་དོ་བཟུམ་ཅིག་མས། གླིང་ཧོར་གྱི་དམག་འབུམ་འབུམ་སྦེ་དེ་ལས་འདི་གླིང་ལུ་འཁྱིད་འོང་སྟེ་གི་སྦེ་གླིང་འདི་ཚུ་ཐལ་བར་བརླག་མི་འདི་ཨ་ནི་གི་འདི་ཁྱོད་ཨིནམ་འདྲས་པོ་ཟེར། ད་ད་རིས་ཁྱོད་ག་དེ་སྦེ་འདུག་ཟེར། ད་ཨ་ནི་ང་བཅས་ཉིནམ་ད་རིས་ཁྱོད་ང་བཅས་ཤར་གླིང་དཀར་སྟོད་ཀྱི་དཔའ་བརྟུལ་ཕོ་རྒནམ་དང་ནུ་གཅུང་གི་རྩ་བ་ལུ་ཉིནམ་ད་རིས་ཁྱོད་རོ་ཁྱི་བཟུམ་སྦེ་སྡོད་སའི་རོ་ཁྱི་དང་གཅིག་ཁར་གཡུས་སྒོ་ཁར་ཡང་རོ་ཁྱི་གིས་ཐགཔ་བཏགས། ལྟོ་ཡང་རོ་ཁྱི་གིས་ལྟོ་ཟ་སྦེ་ཨ་ནི་སྦེ་ག་དེ་སྦེ་འདུག་ཟེར་ཞུ་ཞིནམ་དེ་ལས་འདི་ཁ་ངན་ཚིག་ངན་ཨ་ནི་བཟུམ་ལེ་ཤ་གསུངས་པའི་ཁར་ལུ་དོ་རུང་ལྷ་སྲས་དགྲ་ལྷ་རྩེ་རྒྱལ་འདི་ཏེ་ང་བཅས་ར་འབད་བ་ཅིན་སྙིང་མ་ཚིམ་པ་ཐུགས་མ་ཚིམ་པ་བག་ཚིམ་མ་འགྱོ་མ་ཤན་པ་རྨེ་རུ་རྩེ་འདི་ལུ་དེ་ལས་འདི་གོ་བརྡ་སྤྲོད་པའི་གི་དེ་ལས་འདི་གླུ་ཅིག་དེ་ནང་ལས་མར་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ཏེ་ད་རེས་ཨ་ནཱ་བཞག་གེ། ད་དེ་གི་འཕྲོ་མཐུད་འདི་ནངས་པ་ལུ་ཞུ་གེ་ལགས།